དུས་གསུམ་བདེ་བར་གཤེགས་པ་ཆོས་ཀྱི་སྐུ། འགྲོ་དྲུག་སེམས་ཅན་རྣམས་ལ་སྤྱན་རས་གཟིགས། ནམ་མཁའ་ལྟ་བུར་ཁྱབ་པའི་11་ཞལ། གཟི་བརྗིད་འོད་དཔག་མེད་ལ་ཕྱག་བགྱིའོ། བདེན་པ་རང་བྱུང་སངས་རྒྱས་སྐུ་ལྔ་འཆང་། སྣ་ཚོགས་ཐབས་ཀྱིས་སེམས་ཅན་བདེ་ལ་འགོད། གདུལ་བྱའི་བསམ་པ་ཡོངས་སུ་རྫོགས་མཛད་པ། སྐྱེ་འཆི་མི་མངའ་རྡོ་རྗེའི་སྐུ་ལ་འདུད། རྒྱ་གར་པཎ་ཆེན་བོད་ལ་བཀའ་དྲིན་ཆེ། པདྨ་འབྱུང་གནས་སྐུ་ལ་འདས་འཁྲུངས་མེད། ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། ཨོ་རྒྱན་བརྒྱུད་པར་བཅས་ལ་ཕྱག་བགྱིའོ། ཡོན་ཏན་སངས་རྒྱས་ཀུན་དང་མཉམ་ན་ཡང་། བཀའ་དྲིན་སངས་རྒྱས་ཀུན་ལས་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་བགྱིའོ། ལེགས་པར་བཤད་པའི་བློ་གྲོས་བསྐྱེད་དུ་གསོལ། འགྲོ་བ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་དེ་ཚུ་ག་ར་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་བཏོན་ཞིནམ་ལས་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་མཆོག་ལུ་བཀོད་ནི་ཨིན། དེ་གི་དོན་ལུ་ང་གིས་ད་རེས་བླ་མ་པདྨ་འབྱུང་གནས་ཀྱི་རྣམ་ཐར་འདི་ཉན་ནི་ཨིན་ཟེར། བྱང་ཆུབ་ཀྱི་ཐུགས་རིན་པོ་ཆེ་འདི་ལེགས་ཤོམ་སྦེ་གསལ་བཏབ་ཞིནམ་ལས་རྣམ་ཐར་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན། བླ་མ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་པའི་པདྨ་བཀའ་ཐང་འདི་ལུ་ལེའུ་117་ཡོད་པའི་གྲས་ལས་ད་ད་རེས་ལེའུ་59་པ་འདི་ཕུལ་གེ་ཟེར་དེ་སྦེ་ཞུ་ནི་ཨིན། བློན་པོ་དང་མི་སེར་ཆ་ཁྱབ་ཀྱིས་ཏེ་དཔལ་བསམ་ཡས་ཀྱི་ལྷ་ཁང་གི་ཕྱོགས་བཞི་དང་མཚམས་ཀྱི་སྦུག་ན་ལས་ཕར་ཏེ་སྒྲིབ་ཆ་ཁྱབ་བཏགས་བཅུག་ནུག། དེ་ལས་དཔལ་བསམ་ཡས་ཀྱི་ལྷ་ཁང་ཆ་ཁྱབ་ལུ་ལྷ་ཁང་གི་སྦུག་ན་དང་ཟུར་ཁ་ཕྱོགས་བཞི་ཨ་ནི་ཚུ་ནང་ལས་ཕར་ཏེ་སྒྲིབ་རེ་རེ་བཏགས་དགོ་པས་ཟེར། དེ་སྦེ་འཆར་གཞི་བརྩམས་ཏེ་གི་ར་འབད་རུང་ཏེ་བོད་ཀྱི་མི་མ་ཡིན་པའི་གི་འདྲེ་ཆ་ཁྱབ་ཀྱིས་ཏེ་སྒྲིབ་ཆ་ཁྱབ་མ་པ་ལས་ར་བཏགས་མ་སྟེར་བས། དེ་ལས་གུ་རུ་རིན་པོ་ཆེ་གིས་མཆིམས་ཕུ་ལུ་བྱོན་ཞིནམ་ལས་ཡང་དག་གི་སྒྲུབ་པ་མཛད་དེ་རུ་ལུ་ཚངས་པའི་དབྱངས་ཀྱི་འགྲན་ཟླ་གུར་སྦེ་བཞེངས་གནངམ་ད་ལུ་ཏེ་བོད་ཀྱི་འདྲེ་ཆ་ཁྱབ་སེམས་ཡེངས་སོཔ་ཨིན་པས། ཨིན་རུང་ཁོང་ཆ་ཁྱབ་ཀྱིས་འདྲེ་ཆ་ཁྱབ་ཀྱིས་གུ་རུ་རིན་པོ་ཆེ་ཡང་དག་གི་དགོངས་པ་ལུ་ཞུགས་མི་འདི་ཏེ་ཁོང་གིས་གུ་རུ་རིན་པོ་ཆེ་དཀྲོག་མ་ཚུགས་པས། དེ་གི་བར་ན་ལུ་འདི་གང་མཁན་སློབ་ཆོས་གསུམ་དེ་ད་དཔལ་བསམ་ཡས་ཀྱི་ལྷ་ཁང་གི་སྲུང་མ་འདི་ད་ག་བསྐོཝ་དྲག་ག་ཟེར་དེ་སྦེ་གསུང་གྲོས་གནངམ་ད་ལུ་མཁན་པོ་བོ་དྷི་ས་ཏྭ་གི་ཞལ་ལས་ད་གཟའ་ཆ་ཁྱབ་བསྐོ་གེ་ཟེར་བ་ཅིན་ཏེ་ཁོང་ཆ་ཁྱབ་བཏུམ་སུ་ཅིག་སོ་ཐག་ཐུང་སུ་ཅིག་སྦེ་ཨིན་པས། དེ་ཡང་འོས་འབབ་མིན་འདུག། ཀླུ་བསྐོ་གེ་ཟེར་ན་ཏེ་གནམ་མེད་ས་མེད་གདུག་རྩུབ་ཆེ་དྲགས་ཨིན་པས། དེ་མ་ཚད་གཉིད་ཡང་གནམ་མེད་ས་མེད་ཆེ་དྲགས་ཨིན་པས། ཏེ་ཁོང་ཡང་འོས་འབབ་མིན་འདུག། སེང་ཆ་ཁྱབ་བསྐོ་གེ་ཟེར་ན་ཏེ་འཇམ་ནི་འཇམ་ཏོང་ཏོ་འདུག། དེ་འབདཝ་ད་ལུ་ཕྲག་དོག་ཏེ་གནམ་མེད་ས་མེད་སྐྱེ་མི་ཅིག་ཨིནམ་ལས་དེ་ཡང་འོས་འབབ་མིན་འདུག། ཏེ་མ་མོ་ཆ་ཁྱབ་བསྐོ་གེ་ཟེར་ན་ཏེ་མ་མོ་ཆ་ཁྱབ་གནམ་མེད་ས་མེད་འདྲོག་སི་སི་ཅིག་ཨིན་པས། དེ་ཡང་འོས་འབབ་མིན་འདུག། བདུད་ཆ་ཁྱབ་བསྐོ་གེ་ཟེར་བ་ཅིན་ཏེ་སེམས་ཅན་ཆ་ཁྱབ་བསད་ནི་ཨིནམ་ལས་དེ་ཡང་འོས་འབབ་མིན་འདུག། དེ་སྦེ་གསུངམ་ད་ལུ་ཏེ་གུ་རུ་རིན་པོ་ཆེ་གི་ཞལ་ལས། རྗེ་ལ་ཞལ་ངོ་བདུད་ཀྱི་སྤྲུལ་པ་བྱུང་། ཐུགས་ལ་དོན་ཚུལ་མི་བསམ་སྣ་ཚོགས་བྱེད། དེ་ཚེ་ཡབ་མེས་གཙུག་ལག་ཁང་རྣམས་བཤིག། ཡུམ་བརྟན་འོད་སྲུང་ཞེས་བྱ་འཁྲུག་པ་བྱུང་། དེ་ཚེ་འདྲེ་ཡི་སྤྲུལ་པས་གླགས་རྙེད་ནས། གདུང་རབས་112་སོང་ས་ན། ཧོར་ཡུལ་གནམ་ཐེ་དཀར་པོའི་རྒྱལ་པོ་བྱུང་། རྒྱ་ནག་རྒྱལ་པོའི་རྒྱལ་ས་ཁྲོ་བོའི་ཤུལ། བོད་ཁམས་ཐམས་ཅད་ཧོར་གྱི་མངའ་འོག་བཅུག། ཧོར་གྱི་ཕོ་ལྷ་རྣམས་ལ་བྱང་ཆུབ་ཡིན། རྒྱལ་པོ་ཤིང་བྱ་ཅན་ནི་སྤྱན་དྲངས་ནས། དེ་ལ་བརྟེན་ན་གཙུག་ལག་ཁང་མི་འཇིག། བ་ཏ་ཧོར་གྱི་གོམ་སྒྲ་བཅོམ་པ་ན། པེ་ཧར་དཀོར་ཆས་བྱིན་ནས་དྲངས་ཏེ་འོང་། ང་ཡི་པེ་ཧར་གླིང་དུ་རྟེན་འཛུགས་སོ། འདི་གི་དོན་དག་འདི། རྒྱལཔོ་རིན་པོ་ཆེ་ད་མ་འོངས་པའི་དུས་ནང་ལུ་རྒྱལཔོ་རིན་པོ་ཆེ་གི་རྒྱལ་ཁམས་འདི་ནང་ལུ་ཏེ་བདུད་ཀྱི་སྤྲུལ་པ་འདི་ཚུ་བྱུང་ཞིནམ་ལས་རྒྱལཔོ་རིན་པོ་ཆེ་གིས་བོད་ཁམས་འདི་ནང་ལུ་ཏེ་མི་འཚམ་པའི་གི་ལཱ་རྣམ་པ་སྣ་ཚོགས་འབད་དེ་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་ཁྱོད་ར་གི་ཡབ་དང་དེ་ལས་ཨ་རྒས་ཆ་ཁྱབ་ཀྱིས་བཞེངས་བཞག་མི་གི་གཙུག་ལག་ཁང་ཆ་ཁྱབ་ཡང་ཏེ་མེདཔ་བཟོ་འོང་། ཡུམ་བརྟན་འོད་སྲུང་ཟེར་མི་ཅིག་དེ་ཁར་འཁྲུངས། ཏེ་དེ་གི་སྐབས་སུ་ལུ་ ཏེ་ཡུམ་བརྟན་འོད་སྲུང་འདི་ལུ་འདྲེ་ཆ་ཁྱབ་ཀྱི་སྤྲུལ་པ་འདི་གིས་འབད་ཚུགསཔ་འདི་གིས་སྦེ་རྒྱལཔོ་ཁྱོད་ཀྱི་གདུང་རབས་110དེ་ཅིག་སོངམ་ད་ལུ་ཏེ་ཧོར་ཡུལ་ཟེར་མི་འདི་ད་རེས་ནངས་པ་འབད་བ་ཅིན་མོང་གོ་ལི་ཡ་ཟེར་མི་འདི་ཨིན་པས། ད་ཨ་ནི་ཧོར་གྱི་ཡུལ་ལུ་གནམ་ཐེ་དཀར་པོ་ཟེར་མི་གི་རྒྱལཔོ་ཅིག་བྱུང་། ཨ་ནི་རྒྱལཔོ་འདི་གིས་ཏེ་རྒྱ་ནག་རྒྱལཔོ་གི་རྒྱལ་ས་འདི་འཕྱོག་ཚུགསཔ་ཅིག་ཐོན་འོང་ཟེར། ཏེ་རྒྱ་ནག་རྒྱལ་པོའི་རྒྱལ་ས་འདི་འཕྲོག་ཚར་བའི་གི་ཤུལ་ལུ་ཏེ་བོད་ཀྱི་རྒྱལ་ཁམས་ཆ་ཁྱབ་ཡང་ཧོར་གྱི་མངའ་འོག་ལུ་འགྱོ་ནི་ཨིན་པས། ཁོང་ལུ་དེ་ཚུན་ཚོད་ཀྱི་མཐུ་དང་ནུས་པ་ཡོད་མི་འདི་ཏེ་ཁོང་ལུ་པེ་ཧ་ར་ཟེར་མི་གི་རྒྱལཔོ་ཅིག་ཡོདཔ་ཨིན། ད་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ཁོང་ལུ་མཐུ་རྩལ་དང་ནུས་པ་ལྡན་པའི་འགྱོ་མི་འདི་པེ་ཧ་ར་གི་རྒྱལཔོ་ཡོད་པ་ལུ་བརྟེན་ཏེ་གིས་སྦེ་ཨིན། ད་དེ་འབདཝ་ལུ་བརྟེན་ཏེ་གིས་སྦེ་ང་གིས་པེ་ཧར་གྱི་རྒྱལཔོ་འདི་གདན་དྲང་ནི་གི་དོན་ལུ་བ་ཙ་ཧོར་གྱི་ཡུལ་ལུ་དམག་དྲངས་ཞིནམ་ལས་བཅོམ་དགོ་པས། ཏེ་པེ་ཧར་རྒྱལཔོ་འདི་ཏེ་ང་བཅས་ར་གི་ཏེ་དཔལ་བསམ་ཡས་ཀྱི་གཙུག་ལག་ཁང་གི་སྲུང་མ་སྦེ་བསྐོས་པ་ཅིན་ཏེ་འོས་འབབ་ཡོད་ཟེར་གསུངས་ཞིནམ་ལས་གུ་རུ་རིན་པོ་ཆེ་མཆོག་པེ་ཧར་གླིང་ལུ་བྱོན་ཏེ་གིས་སྦེ་ཕྱི་རྟེན་སྲོག་ཆགས་དཀར་པོ། ནང་རྟེན་ཏེ་སྨྱུག་མ་ལུ་བྱ་རྒོད་པོའི་སྒྲོ་དང་མདའ། དེ་ལས་རྔ་ཆུང་ལ་སོགས་པ་རྣམ་པ་སྣ་ཚོགས་བཏགས། གསང་རྟེན་ལུ་ཏེ་སྐུ་འབག་དང་མདོས་ལ་སོགས་པའི་ལེ་ཤ་ཅིག་ར་བཙུགས་པར་མཛད་ནུག། དེ་ལས་བ་ཏ་ཧོར་གྱི་ཡུལ་ལུ་དམག་དྲངས་ཞིནམ་ལས་བྱོནམ་ད་ཏེ་སྒོམ་གྲྭ་པ་ཆ་ཁྱབ་ག་ར་བཅོམ། རྫས་དང་ནོར་ཆ་ཁྱབ་ལེ་ཤ་ཅིག་ར་དྲངམ་ད་རྒྱལཔོ་པེ་ཧ་ར་འདི་གུ་རུ་རིན་པོ་ཆེ་གི་རྟིང་ཤུལ་བདའ་སྟེ་གིས་སྦེ་བྱོན་ནུག། རྒྱལཔོ་པེ་ཧ་ར་འདི་གུ་རུ་རིན་པོ་ཆེ་གི་རྟིང་ཤུལ་བདའ་སྟེ་འོངམ་ད་ཏེ་དེ་ཁར་ལུ་ཡོད་པའི་མི་ལ་ལུ་ཅིག་འཆོལ། ལ་ལུ་ཅིག་ན། ལ་ལུ་ཅིག་དྲན་མེད་སྦེ་འགྱེལ། ལ་ལུ་ཅིག་ཁ་ལས་ཁྲག་ཐོན་པ་ལ་སོགས་པའི་གི་རྟགས་མཚན་ལེ་ཤ་ཅིག་ར་སྟོན་ནུག། གུ་རུ་རིན་པོ་ཆེ་གིས་རྒྱལཔོ་པེ་ཧ་ར་འདི་དམ་བཏགས་ཞིནམ་ལས་པེ་ཧར་གྱི་གླིང་ལུ་བཞག་སྟེ་ད་བོད་བསམ་ཡས་ཀྱི་གནས་ཁང་གཏད་ཞིནམ་ལས་སྲུང་མ་འབད་དགོ་ཟེར་དེ་སྦེ་གསུངམ་ད་རྒྱལཔོ་པེ་ཧ་ར་འདི་གིས་ཡང་ཁས་བླངས་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་པའི་གྲས་ལས་བསམ་ཡས་དཀོར་སྲུང་སྤྱན་དྲངས་པའི་ལེའུ་སྟེ་59པ་ཨིན།